ལགས་སོ། ད་ནཱ་ལས་མར་ང་བཅས་ཀྱི་དྲི་བ་དྲིས་ལན་གྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ད་དོ་རུང་ལས་རིམ་གཟིགས་མི་ཆ་ཁྱབ་ལུ་ཡང་བསྐྱར་ཏེ་ང་བཅས་ཀྱི་ད་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལུ་དྲི་བ་དྲིས་ལན་ཕུལཝ་ད་ཏེ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་ལྟོ་གི་འདི་ནང་ལུ་འབད་བ་ཅིན་ཏེ་ད་ཁོ་རའི་གི་རྫོང་ཁག་འདི་རྩི་རང་རྫོང་ཁག་ཨིན། ཏེ་དེ་ལས་རྒེད་འོག་འདི་འབད་བ་ཅིན་གོ་ས་གླིང་རྒེད་འོག། ད་རྩི་རང་རྫོང་ཁག་ནང་ལུ་བསྡོམས་ཀྱིས་རྒེད་འོག་12་ཨིན་ལགས། ཏེ་རྒེད་འོག་12་ཀྱི་ནང་ལས་ད་ད་རེས་ཀྱི་ང་བཅས་ར་དང་འདོད་ཅན་གྱི་མི་ངོམ་ཁོ་ར་གི་མིང་འདི་འབད་བ་ཅིན་དགྲ་འབར་ཀུ་མར་གི་མི་རི་ཟེར། ཏེ་ད་གོ་ས་གླིང་རྒེད་འོག་གི་ནང་ལས་ཏེ་ད་ཁོང་མི་ངོམ་རྒེད་འོག་གཅིག་གི་ནང་ལས་ར་མི་ངོམ་གསུམ་ཐོན་ཏེ་ཡོད་མི་གི་གྲས་ལས་ཏེ་གཅིག་ཁོ་ར་ཨིན་པས་ཟེར་ཞུ་ནི། དགྲ་འབར་ཀུ་མར་གི་མི་རི། ད་ཁོ་དང་གཅིག་ཁར་ལུ་ནཱ་ལས་མར་ང་བཅས་ཀྱིས་དྲི་བ་དྲིས་ལན་གྱི་ལས་རིམ་འདི་ཕུལ་ནི། ཏེ་མ་པ་ལས་རིམ་འདི་ཕུལ་དགོ་པའི་གི་དམིགས་ཡུལ་ག་ཅི་ལས་བརྟེན་ཏེ་ཨིན་ན་དང་དེ་ལས་ནཱ་ལས་ཕར་ང་བཅས་ཀྱི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ལས་རིམ་འདི་གི་དོན་ལུ་ཏེ་ད་འདི་ནང་ལུ་ཆོགཔ་དང་མ་ཆོགཔ་དང་དེ་ལས་ནཱ་ལས་ཕར་ང་བཅས་ཀྱིས་དོ་རུང་ལས་རིམ་ཚུ་ག་དེ་སྦེ་འགོ་འདྲེན་འཐབ་སྟེ་གིས་སྦེ་ཕུལ་ནི་ཨིན་ན། ཏེ་འདི་ཚུ་ག་ར་ཏེ་དུས་རྒྱུན་དུ་ང་བཅས་ར་གཟིགས་གནང་མི་ཆ་ཁྱབ་ལུ་ཞུ་དང་ཞུ་བཞིན་དུ་ཡོད། དེ་འབདཝ་ལས་བརྟེན་ཏེ་གིས་དེ་གི་ཁ་ཐུག་ལས་ང་ལོགས་སུ་སྦེ་ཞུ་དགོཔ་མིན་འདུག་ཟེར་ཞུ་ནི། ད་མ་པ་ང་བཅས་ར་དགྲ་འབར་ཀུ་མར་གི་མི་རི་འདི་ཁོ་ར་ཏེ་མཐོ་རིམ་སློབ་གྲྭ་འདི་དར་ཇི་ལིང་སེན་ཇོ་སེཕ་མཐོ་རིམ་སློབ་གྲྭ་ནང་ལས་སྦེ་མཐར་འཁྱོལ་ཁོ་ཨིན་པས། དེ་ལས་དེ་གི་ཤུལ་ལས་སྦེ་གཙུག་ལག་གོང་མའི་གི་ཤེས་ཚད་འདི་ཏེ་ང་བཅས་ར་མར་ཐའི་ལེནཌ་གི་རྒྱལ་ས་བེང་ཀོག་ལུ་སྦེ་ཏེ་མར་ལུ་ཡུ་ནི་ཝར་སི་ཊི་ཏེ་དེ་ནང་ལས་གཙུག་ལག་གོང་མའི་གི་ཏེ་ད་མཱསི་ཊར་ཟེར་སླབ་ནི་ཏེ་ཨིང་སྐད་ནང་ལུ་འབད་བ་ཅིན་ཏེ་དེ་གི་ཤེས་ཚད་འདི་མར་ལས་སྦེ་ཏེ་མཇུག་བསྡུ་ནུག་ཟེར་ཞུ་ནི། ད་ནཱ་དགྲ་འབར་ཀུ་མར་གི་མི་རི་དང་གཅིག་ཁར་ལུ་ནཱ་ལས་མར་ང་བཅས་ཀྱིས་དྲི་བ་དྲིས་ལན་གྱི་ལས་རིམ་འདི་ཕུལ་ནི། ད་ཨ་ནི་འབདཝ་ད་ད་གཞན་མི་ག་ར་ལུ་ཏེ་ད་ང་བཅས་ཀྱིས་ཞུ་དོ་བཟུམ་སྦེ་ཏེ་གཅིག་མཚུངས་སྦེ་ད་དང་པ་ཁྱོད་ར་གི་ཁ་ཐུག་ལས་ངོ་སྤྲོད་ཅིག་ཏེ་ད་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ང་བཅས་རྒྱལ་ཡོངས་ཚོགས་སྡེ་གི་འཐུས་མི་དང་འདོད་ཅན་གྱི་མི་ངོམ་ཚུ་གི་དོན་ལུ་འདི་བཟུམ་གྱི་དངོས་མཐོང་གི་ལས་རིམ་འགོ་འདྲེན་འཐབ། འདི་ནང་ལུ་ང་ར་གིས་ཡང་གོ་སྐབས་ཅིག་ལེན་འབདཝ་ད་རྩི་རང་རྫོང་ཁག་འོག་གི་ད་ལྟོ་མ་ལྷོདཔ་སྦེ་སྡོད་པའི་ལུས་མི་ཁྱིམ་གུང་རེ་རེ་བཞིན་དུ་འགྱོ་ཞིན་ན་ངོ་སྤྲོད་ཕུལ་དོ་བཟུམ་གྱི་གོ་སྐབས་བཟང་པོ་ཅིག་ཨིན་མས་ཟེར་ཞུ་ནི། ཏེ་འདི་གི་དོན་ལུ་ང་གི་ཁ་ཐུག་ལས་འབྲུག་རྒྱང་བསྒྲགས་ལས་འཛིན་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་འདི་དང་གཅིག་ཁར་ད་ལྟོ་རྒྱང་མཐོང་གཟིགས་ཏེ་བཞུགས་མི་དང་རྒྱང་བསྒྲགས་ཉན་བཞིན་ཏེ་བཞུགས་མི་སྤྱིར་བཏང་ང་བཅས་ཀྱི་འབྲུག་རྒྱལ་ཁབ་ལྷག་པར་དུ་ང་བཅས་ཀྱི་རྩི་རང་རྫོང་ཁག་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ང་ར་གི་ཁ་ཐུག་ལས་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཡོད་ཟེར་ཞུ་ནི། ཏེ་འདི་བཟུམ་སྦེ་ར་ང་གིས་ངོ་སྤྲོད་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ང་གི་མིང་དགྲ་འབར་ཀུ་མར་གི་མི་རི་ཟེར་སླབ་ཨིན། ང་རྩི་རང་རྫོང་ཁག་གོ་ས་གླིང་རྒེད་འོག་དཔལ་རི་ཐང་གཡུས་ཚན་ནང་ལས་ཨིན་ཟེར་ཞུ་ནི། ད་ལྟོ་ང་ལོ་45་ལང་སྟེ་ཡོད་ཟེར་ཞུ་ནི། ཏེ་འདི་བཟུམ་སྦེ་ར་ང་གིས་ཤེས་ཡོན་འགོ་བཙུགས་ནི་འདི་གོ་ས་གླིང་རྩི་རང་རྫོང་ཁག་གི་འོག་ལས་གོ་ས་གླིང་སློབ་གྲྭ་ཆུང་བ་ནང་ལས་འགོ་བཙུགས་ཏེ་མཐོ་རིམ་ཤེས་ཚད་འདི་རྒྱ་གར་རྒྱལ་ཁབ་ཀྱི་དར་ཇི་ལིང་སེན་ཇོ་སེཕསི་ཀོ་ལེཇ་ནང་ལས་Bachelor's Degree in Science གི་ཤེས་ཡོན་ལག་ཁྱེར་ཐོབ་ཅི་ཟེར་ཞུ་ནི། འདི་གི་ཤུལ་ལས་སྤྱི་ལོ་2008་ལུ་ཐའི་ལེནཌ་རྒྱལ་ཁབ་ཀྱི་བེང་ཀོག་གཙུག་ལག་སློབ་གྲྭ་ནང་ལས་ནང་རིག་ཤེས་ཡོན་གྱི་ལག་ཁྱེར་བེང་ཀོག་ཡུ་ནི་ཝར་སི་ཊི་ནང་ལས་Master's Degree in Communication Arts གི་ཤེས་ཡོན་ལག་ཁྱེར་ཐོབ་ཅི་ཟེར་ཞུ་ནི། ཏེ་འདི་བཟུམ་སྦེ་ར་ང་གིས་ཉམས་མྱོང་དང་ལྟ་བཞག་མཐོང་བཞག་གི་སྐོར་ལས་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་སྤྱི་ལོ་1999་ལས་སྤྱི་ལོ་2014་ཚུན་ཚོད་ལོ་16་གི་རིང་འབྲུག་རྒྱང་བསྒྲགས་ལས་འཛིན་བི་བི་ཨེསི་ནང་ཕྱག་ཞུ་ཡི་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་བི་བི་ཨེསི་ནང་ཕྱག་ཞུ་བའི་སྐབས་དེ་སྦེ་རིང་ལུ་ལཱ་འགན་ངོ་མ་འདི་ར་གནས་ཚུལ་ཞུན་དག་པ་འབད་ནི་དང་འདི་ཚུ་རྒྱང་བསྒྲགས་ཀྱི་ཐོག་ལས་གོ་བརྡ་འཕྲོདཔ་སྦེ་ར་ མི་སེར་ལུ་རྒྱང་བསྒྲགས་འབད་ནི་གི་འགན་ཁུར་ཨིན་ཟེར་ཞུ་ནི། ཏེ་འདི་གིས་མ་དོ་བར་རྒྱང་བསྒྲགས་ཀྱི་ལས་རིམ་ཚུ་ཡང་འགྱོ་ཡི་ཟེར་ཞུ་ནི། ཏེ་འདི་བཟུམ་སྦེ་ར་ལོ་16་གི་རིང་འབྲུག་རྒྱང་བསྒྲགས་ལས་འཛིན་ནང་ཕྱག་ཞུ་བའི་སྐབས་གནས་ཚུལ་ལང་ནི་དང་གནས་ཚུལ་བསྡུ་ལེན་པ་ཚུ་ལུ་གནས་ཚུལ་གྱི་འབྲི་ཐངས་ནང་ལུ་རྒྱབ་སྐྱོར་འབད་ནི་དང་ཉན་རོགས་གཞན་ཚུ་ལུ་གནས་ཚུལ་དང་ལས་རིམ་འགྱོ་ནི་གི་དོན་ལུ་བསྟན་བྱིན་ནི་འདི་ཨིན་ཟེར་ཞུ་ནི། ཏེ་འདི་བཟུམ་སྦེ་ར་ལོ་16་གི་རིང་ཕྱག་ཞུ་བའི་སྒང་ང་བཅས་འབྲུག་རྒྱང་བསྒྲགས་ཀྱི་ཞབས་ཏོག་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལྟ་མི་དང་ཉན་མི་ཏེ་ག་དེ་སྦེ་ཡོད་ག། ཏེ་གནས་སྟངས་ལེགས་ཤོམ་སྦེ་ར་ཧ་གོ་ནི་གི་དོན་ལས་རྒྱལ་ཡོངས་གནས་ཚད་ཀྱི་ཞིབ་དཔྱད་འབད་ནི་ནང་ལུ་ཡང་རྒྱབ་སྐྱོར་འབད་ཡི་ཟེར་ཞུ་ནི། ཏེ་འདི་བཟུམ་སྦེ་ར་ང་གིས་དཔེ་ཆ་ལྟ་ནི་གི་དོན་ལས་འབད་རུང་འདྲ། གོ་བསྡུར་གསལ་འཛོམས་ནང་བཅའ་མར་གཏོགས་ནི་གི་དོན་ལས་འབད་རུང་འདྲ། གྲོས་བསྡུར་གསལ་འཛོམས་ནང་བཅའ་མར་གཏོགས་ནི་གི་དོན་ལས་འབད་རུང་འདྲ། འབྲུག་རྒྱང་བསྒྲགས་ལས་འཛིན་འདི་ལས་བརྟེན་ཏེ་ཕྱི་རྒྱལ་ཁབ་ནང་འགྱོ་ནི་གི་གོ་སྐབས་ཡང་ལེ་ཤ་ཅིག་ར་ཐོབ་ཅི་ཟེར་ཞུ་ནི། ཏེ་འདི་འབདཝ་ལས་ང་རྒྱ་གར་རྒྱལ་ཁབ་དང་བལ་པོ་རྒྱལ་ཁབ་དེ་ལས་རྒྱ་གར་རྒྱལ་ཁབ་འདི་བཟུམ་སྦེ་ར་ཐའི་ལེནཌ་དང་ནེ་དར་ལེནཌསི་དེ་ལས་ཕི་ལི་པིནསི་དང་ཨོསི་ཊྲེ་ལི་ཡ་དེ་ལས་སིང་ག་པུར་ཚུ་ནང་ལས་ཕར་ཡང་གི་ཉམས་མྱོང་དང་ལྟ་བཟོ་མཐོང་བཟོ་ལེ་ཤ་ཅིག་ར་ཐོབ་ཅི་ཟེར་ཞུ་ནི་ལགས། ལགས་སོ། དྲན་པ་ཀུ་མར་གྷི་མི་རེ་གིས་ད་ལྟོ་ངོ་སྤྲོད་ཀྱི་ནང་ལུ་ཏེ་ད་གསལ་ཏོག་ཏོ་སྦེ་གསུངས་གནང་སྟེ། ཏེ་ད་དང་པ་ཁོ་ར་ཤེས་ཡོན་མཐར་འཁྱོལ་བའི་གི་ཤུལ་ལས་ར་ཏེ་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཏེ་ཁོ་ར་ཞུན་དག་པ་སྦེ་དེ་ལས་ཏེ་དེ་གིས་མ་ཚད་ཏེ་ལས་རིམ་བཟོ་མི་འབད་དེ་གིས་སྦེ་ལོ་ངོ་16་ལྷག་ཙམ་ཅིག་གི་རིང་ལུ་ཏེ་ནཱ་ཕྱག་ཞུཝ་ད་ལུ་ཏེ་དེ་ལས་ཉམས་མྱོང་དེ་གིས་མ་ཚད་རྒྱལ་ཁབ་སོ་སོ་ལས་ཕར་ལྟ་བྱ་མཐོང་བྱ་འདི་ཚུ་ག་ར་ཏེ་ད་ལེགས་ཤོམ་སྦེ་ར་ཏེ་ཐོབ་སྟེ་ཡོད་པའི་གི་ཁ་ཐུག་ལས་གསུངས་གནང་སྟེ། ད་ད་རིས་ང་བཅས་ར་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་ནཱ་གི་དང་འདོད་འདི་ག་ཅི་ལས་བརྟེན་ཏེ་གིས་སྦེ་བསྐྱེད་བསྐྱེདཔ་ཨིན་ན་ཅིག་ད་གསལ་ཏོག་ཏོ་སྦེ་གསུངས་གནང་ཚུགས་པ་ཅིན་བཅའ་མར་གཏོགས་མི་འདི་དོན་དག་ག་ཅི་ལས་བརྟེན་ཏེ་ཨིན་ན་ཟེར། ཏེ་ནཱ་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་བཟུམ་སྦེ་ར་ང་གིས་ཚོར་ཡི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་སྤྱིར་རང་རྫོང་ཁག་སྒོ་ཤར་གླིང་རྒེད་འོག་ལས་ད་ལྟོ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཅིག་སྦེ་གོ་སྐབས་ལེན་དོ་ལགས། ཏེ་ང་རྒྱལ་ཡོངས་ཚོགས་འདུ་གིས་མ་དོ་བར་རྒྱལ་ཡོངས་ཚོགས་སྡེ་ནང་ག་ཅི་སྦེ་བཅའ་མར་གཏོགས་དོ། འདི་ཚུ་གི་སྐོར་ལས་ང་ར་གི་ཁ་ཐུག་ལས་སྤྱིར་རང་རྫོང་ཁག་གི་མི་སེར་ལུ་ཧིང་སངས་ས་སྦེ་ཞུ་ནི་དང་སྤྱིར་རང་རྫོང་ཁག་གི་མི་སེར་རེ་རེ་བཞིན་དུ་གི་ཁ་ཐུག་ལས་ཏེ་འདི་གི་རྒྱུ་མཚན་ལེགས་ཤོམ་སྦེ་ར་ཧ་གོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་འདི་འབདཝ་ད་ང་ག་ཅི་སྦེ་རྒྱལ་ཡོངས་ཚོགས་འདུ་ནང་བཅའ་མར་མ་གཏོགས་པར་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་དོ། རྒྱུ་མཚན་ངོ་མ་འདི་ར་དང་པ་སྤྱིར་རང་རྫོང་ཁག་གི་མི་སེར་ག་ར་ལུ་གདམ་ཁ་རྐྱབ་ནི་གི་གོ་སྐབས་ཕུལ་ནི་འདི་གིས་ཨིན་ཟེར་ཞུ་ནི་ཨིན་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་ང་བཅས་དམངས་གཙོའི་རིང་ལུགས་སྤྱི་ལོ་2008་ལས་འགོ་བཙུགས་ཏེ་ད་རིས་འབདཝ་ད་ལོ་10་ལང་སྟེ་ཡོད་ཟེར་ཞུ་ནི། ང་ར་གིས་ཡང་ཤེས། ཏེ་མི་སེར་གྱིས་ཡང་ལེགས་ཤོམ་སྦེ་ར་མཁྱེན། ཏེ་འདི་ནང་ལུ་ང་བཅས་ཀྱི་དམངས་གཙོའི་རིང་ལུགས་འདི་དོ་རུང་ཧེང་སྐལ་སྦེ་སྒྲིང་སྒྲིང་སྦེ་ར་འགྱོ་ནི་ནང་ལུ་ཏེ་ང་གིས་ག་དེ་དྲག་དྲག་བཅའ་གེ་ནི་གི་དོན་ལས་ཨིན་ཟེར་ཞུ་ནི། ཏེ་གསུམ་པ་གི་ཐད་ཁར་ལྷོདཔ་ད་འདི་ང་གིས་བརྡ་བརྒྱུད་ནང་ལུ་ལོ་16་གི་རིང་ཕྱག་ཞུ་བའི་སྐབས་ཏེ་ཉམས་མྱོང་ཚུ་ལས་བརྟེན་ཏེ་མི་མང་གི་སྲིད་བྱུས་འདི་ཚུ་མི་སེར་གྱི་གནས་སྟངས་ནང་ལུ་ཕན་ནི་ག་དེ་སྦེ་ཡོད་ག་འདི་ཚུ་ཤེས་ནི་འདི་གིས་ཨིན་ཟེར་ཞུ་ནི་ལགས། ཏེ་རྒྱུ་མཚན་བཞི་པ་གི་ཐད་ཁར་ལྷོདཔ་ད་འདི་རྒྱལ་ཡོངས་ཚོགས་འདུ་གི་འཐུས་མི་ཅིག་འབད་བའི་སྒང་ལས་གོང་འཕེལ་གྱི་ལཱ་འདི་ཚུ་ཁོ་ར་གི་སྲིད་དོན་ཚོགས་པ་གི་ཁས་བླངས་གསལ་བསྒྲགས་ཀྱི་འཁྲིལ་ཏེ་གིས་སྦེ་འབད་དགོ་ལགས། མ་པ་རྒྱལ་ཡོངས་ཚོགས་སྡེ་འདི་འདི་བཟུམ་སྦེ་ར་མེན་ལགས། རྒྱལ་ཡོངས་ཚོགས་སྡེ་འདི་སྲིད་དང་འབྲེལ་བ་མེད་པའི་གི་ཚོགས་ཁང་ཅིག་ཨིནམ་ལས་ཁྲིམས་བཟོ་ནི་དང་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི་གི་ཚོགས་ཁང་ཅིག་ཨིན་ཟེར་ཞུ་ནི་ལགས། ཏེ་འདི་འབདཝ་ད་རྒྱལ་ཡོངས་ཚོགས་སྡེ་ནང་འདི་སྲིད་དོན་ཚོགས་པ་གི་ཁས་བླངས་གསལ་བསྒྲགས་བཟུམ་སྦེ་ར་ཁས་བླངས་གསལ་བསྒྲགས་ཏེ་ག་ནི་ཡང་མེད་ལགས། ང་བཅས་ཀྱི་འབྲུག་རྒྱལ་ཁབ་ལུ་ཕན་ཐོགས་ཚུགས་པའི་ མི་རབས་ལས་མི་རབས་དུས་རབས་ལས་དུས་རབས་ཚུན་ཚོད་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་ཕན་ཐོགས་ཚུགས་པའི་ཁྲིམས་བཟོ་ནི་དང་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི་གི་དོན་ལས་ཨིན་ཟེར་ཞུ་ནི། ཏེ་དེ་འབདཝ་ད་ང་གིས་རྒྱལ་ཡོངས་ཚོགས་འདུ་ནང་མེན། རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་ནཱ་གིས་བཅའ་མར་གཏོགས་དགོ་པའི་གི་དོན་དག་ཡང་ཏེ་ཡོདཔ་ཅིག་དབྱེ་ཁག་བཞི་དེ་ཅིག་སྦེ་འདི་ཚུ་ཁག་ཆེ་བའི་གི་གནད་དོན་ཙང་ཙང་སྦེ་ར་ཏེ་ད་ནཱ་གིས་ཐུགས་བཞེད་ལེགས་ཤོམ་སྦེ་གནང་སྟེ་གིས་སྦེ་གསུངས་གནངམ་ཨིན་པས། ད་ཅི་ང་རའི་ཁ་ཐུག་ལས་ནཱ་གིས་ད་ལྟོ་ཚུན་ཚོད་ཟླ་མཇུག་གི་ནང་ལུ་ད་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་ནང་ཨིན་པས། ལོ་ངོ་16་དེ་ཅིག་གི་རིང་ལུ་ཁྱོད་ཀྱིས་ཕྱག་ཞུ་འབད་ཞིནམ་ད་གིས་སྦེ་ད་ད་རིས་ང་བཅས་ར་ཚོགས་སྡེ་ནང་ལུ་ནཱ་གིས་བཅའ་མར་དང་འདོད་ཅན་གྱི་མི་ངོམ་སྦེ་ཐོན་འབད་དེ་གིས་སྦེ་དེ་ནང་ལུ་བཅའ་མར་གཏོགས་འབདཝ་ད་ཁྱོད་ར་གི་ལཱ་གི་ཉམས་མྱོང་ད་ལྟོ་ཚུན་ཚོད་ལོ་ངོ་16་རྒྱང་བསྒྲགས་ལས་འཛིན་ནང་ལུ་གནས་ཚུལ་ཞུན་དག་པ་སྦེ་དེ་ནང་ལུ་རྒྱབ་སྐྱོར་ཕུལ་མི་སྦེ་ལས་རིམ་བཟོ་མི་སྦེ་དེ་གིས་མ་ཚད་རྒྱལ་ཁབ་སོ་སོ་ལུ་ཕར་ཁྱོད་ཀྱིས་འདི་དང་འབྲེལ་བའི་གི་ཟླ་མཇུག་གི་དང་འབྲེལ་བའི་གི་ཁ་ཐུག་ལས་ཀྱི་ཏེ་རྒྱལ་ཁབ་སོ་སོ་ལུ་ཕར་སོང་སྟེ་གིས་སྦེ་དེ་ནང་གི་ཏེ་ད་ལྟ་རྒྱ་མཐོང་རྒྱ་འདི་ཚུ་དང་གཅིག་ཁར་མཉམ་འབདཝ་ད་ལུ་ཚོགས་སྡེ་གི་ཆ་རྐྱེན་དང་ད་རིས་ཁྱོད་ར་གི་ཉམས་མྱོང་འདི་ཚུ་འབྲེལ་བ་ག་དེ་སྦེ་ཡོདཔ་བཟུམ་སྦེ་མཐོངམ་མས་གོ་ལགས། ནཱ་གིས་གསུངས་མི་དྲི་བ་འདི་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་གཡུས་ཁ་ནང་འགྱོ་བའི་སྐབས་མི་ལ་ལུ་གིས་དེ་སྦེ་ར་གསུངས་དེས་ལགས། དེ་སྦེ་ར་དྲིས་དེས་ལགས། ཏེ་ཧེ་མ་གི་ཉམས་མྱོང་དང་ལྟ་རྒྱ་མཐོང་རྒྱ་འདི་ནངས་པ་གནངས་ཚེ་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ག་དེ་སྦེ་ལག་ལེན་འཐབ་ནི་ཨིན་ན། བཏུབ་ག་མི་བཏུབ་ག། ཏན་ཏན་སྦེ་ར་འབད་ཚུགས་ག་མི་ཚུགས་ག། ཁྱོད་སྒྲིང་སྒྲིང་སྦེ་ར་ཡོད་ག་མེད་ག། འདི་ཚུ་གི་སྐོར་ལས་གཡུས་ཁ་ནང་འགྱོ་བའི་སྐབས་མི་ལ་ལུ་གིས་དེ་སྦེ་ར་ང་ལུ་དྲིས་དེས་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་འདི་གི་དོན་ལུ་ཡང་ང་གི་ཁ་ཐུག་ལས་ལེགས་ཤོམ་སྦེ་ར་ཧིང་སངས་ས་སྦེ་གོ་བ་འཇམ་ཏོག་ཏོ་སྦེ་ཁ་གསལ་སྦེ་མི་སེར་ལུ་ཞུ་ནི་གི་འགན་ཁུར་འདི་ང་ར་གི་ཡང་ཨིན་ཟེར་ཞུ་ནི་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ཧེ་མ་འབྲུག་རྒྱང་བསྒྲགས་ལས་འཛིན་ནང་ཕྱག་ཞུ་བའི་སྐབས་དེ་སྦེ་རིང་ལུ་ཏེ་ལཱ་འགན་ངོ་མ་འདི་ར་གཞུང་གི་ལས་རིམ་དང་སྲིད་བྱུས་བཅའ་ཡིག་དང་སྒྲིག་གཞི་འདི་ཚུ་རྒྱང་བསྒྲགས་ཀྱི་ཐོག་ལས་མི་སེར་ལུ་སྤྲོད་ནི་གི་འགན་ཁུར་འབག་ཡི་ཟེར་ཞུ་ནི་ཨིན་ལགས། ནངས་པ་གནངས་ཚེ་ག་དེམ་ཅིག་སྦེ་ང་གིས་བཙག་འཐུ་གྲུབ་པ་ཅིན་སྤྱིར་རང་རྫོང་ཁག་གི་མི་སེར་རེ་རེ་བཞིན་དུ་གིས་ང་ལུ་ཆོག་མཁན་གྱི་རྒྱབ་སྐྱོར་གནང་བ་ཅིན་གནང་འོང་མནོ་བའི་རེ་བ་འདི་སྦོམ་སྦེ་ར་ཡོད་ལགས། ག་དེམ་ཅིག་སྦེ་མི་སེར་གྱི་ཐུགས་གཏད་འདི་ང་ལུ་ཆོག་མཁན་གྱི་རྒྱབ་སྐྱོར་གནང་བ་ཅིན་སྤྱིར་རང་རྫོང་ཁག་གི་མི་སེར་གྱི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་ཕྱག་ཞུ་ནི་གི་གོ་སྐབས་ཐོབ་པ་ཅིན་ཏེ་ང་གི་སྲིད་དོན་འགན་ཁུར་འགན་འཁྲི་འདི་མི་སེར་གྱི་ཁ་ཐུག་ལས་མི་སེར་གྱི་གནད་དོན་མི་སེར་གྱི་དཀའ་ངལ་མི་སེར་གྱི་སྟབས་མ་བདེཝ་འདི་ཚུ་མི་སེར་ཡང་ན་མི་སེར་གྱི་གོ་སྐབས་ཏེ་འདི་དང་གཅིག་ཁར་མི་སེར་གྱི་རེ་བ་རེ་འདོད་དང་སྨོན་ལམ་འདི་ཚུ་འཐུས་མི་ཅིག་འབད་བའི་སྒང་ལས་གཞུང་ལུ་འབད་རུང་འདྲ་དེ་ལས་ཡིག་ཚང་ལུ་འབད་རུང་འདྲ་དེ་ལས་ཡིག་ཚང་གི་འགོ་དཔོན་ལུ་འབད་རུང་འདྲ་ཕུལ་ནི་གི་འགན་ཁུར་ཨིན་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ད་ཧེ་མ་གི་གནས་སྟངས་ནང་འབད་བ་ཅིན་གཞུང་གི་ཁ་ཐུག་ལས་མི་སེར་ལུ་སྤྲོད་ནི་གི་འགན་ཁུར། ཏེ་ནངས་པ་གནངས་ཚེ་གི་གནས་སྟངས་ནང་འབད་བ་ཅིན་མི་སེར་གྱི་ཁ་ཐུག་ལས་གཞུང་ལུ་འབད་ནི་གི་འགན་ཁུར། ཏེ་འགན་ཁུར་ནང་ལུ་འགྱུར་བ་སྦོམ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ཨིན་ལགས། ཨ་ཙི་ཡར་མར་འགྱོ་ནི་ཅིག་ར་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་ནཱ་གི་འདི་ཨ་ཙི་གཞན་དང་མ་འདྲཝ་ཅིག་སྦེ་ད་ལྟོ་ཚུན་ཚོད་ཀྱི་ལས་རིམ་འདི་ང་བཅས་ར་ད་གཞུང་གི་སྲིད་བྱུས་འཆར་གཞི་ཁྲིམས་ག་ཅི་ར་ཨིན་རུང་ཡར་ལས་སྦེ་མི་སེར་ལུ་གོ་བ་སྤྲོད་ནི་འདི། ད་ནཱ་བཙག་འཐུ་གྲུབ་སྟེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཡར་ལས་མར་མེན་པར་འབད་ཞིན་ན་ཡར་གྱི་འདི་ཏེ་ད་གོ་བ་སྤྲོད་དགོ་པའི་ཁར་ལུ་མར་ལས་ཡར་གྱི་མི་སེར་གྱི་འདི་ཚུ་ཏེ་འབྲེལ་བ་ཡོད་པའི་གི་ད་གཞུང་ལུ་ཨིན་རུང་ཡིག་ཚང་ཨིན་རུང་དེ་ལས་ག་ལུ་ཨིན་དེ་འབད་སོང་ཅི་རུང་ཏེ་ཡར་ད་ཕུལ་ནི་གི་ཏེ་འདི་འགྱུར་བ་ཨ་ཙི་ཙི་གཞན་དང་མ་འདྲཝ་ཅིག་སྦེ་ནཱ་གིས་ཐུགས་བཞེད་དེ་སྦེ་གནང་ནུག། ད་ཚོགས་སྡེ་གི་འགན་ཁག་འདི་ང་བཅས་ར་ཁྲིམས་བཟོ་ནི་དང་བསྐྱར་ཞིབ་འབད་ནི། དེ་ལས་གཞན་དང་གཞན་ང་བཅས་ར་གི་ད་རྒྱལ་ཁབ་ཀྱི་ཏེ་ཉེན་སྲུང་ག་ཅི་ར་ཨིན་དེ་འབད་སོང་ཅི་རུང་ཁག་ཆེ་བའི་གི་འདི་ཚུ་གནས་སྟངས་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་འདི་ནང་ལུ་ཆ་རྐྱེན་ད་འབག་དགོཔ་འདི་ཚུ་ཨིན་པས། ད་ཁྲིམས་ཀྱི་ཐད་ཁར་ལྷོདཔ་འདྲཝ་ཅིག་འབད་བ་ཅིན་ཁྲིམས་འདི་མ་པ་ང་བཅས་ཆ་རོགས་ཚུ་གིས་ལོག་ཅི་ར་ཞུ་དེས། ད་ནཱ་བཟུམ་སྦེ་བཅའ་མར་གཏོགས་མི་གི་དང་འདོད་ཅན་གྱི་མི་ངོམ་འདི་ཚུ་ལུ་ད་ཁྲིམས་འདི་ང་བཅས་ར་གི་ཚོགས་སྡེ་ནང་ཨིན་རུང་ཚོགས་འདུ་ནང་ཨིན་རུང་དེ་ལས་སྤྱི་ཚོགས་ལྷན་བཞུགས་ནང་ཨིན་རུང་ལོ་ལྟར་བཞིན་དུ་ཁྲིམས་འདི་ཚུ་ཤར་དེ་སྦེ་བརྩམས་ཏེ་གི་སྦེ་འགྱོཝ་མས་ཟེར། ཏེ་འདི་ལག་ལེན་འཐབ་ནི་གི་ཐད་ཁར་ལྷོདཔ་ད་གི་འདི་ཏེ་ག་དེ་སྦེ་འཐབ་ཚུགས་དོ་ག་ཟེར། ད་འདི་མེན་པར་འབད་ཞིན་ན་དོ་རུང་ནཱ་གི་ཁ་ཐུག་ལས་ཨ་ནི་ནང་ལུ་བསམ་འཆར་ཅིག་དང་གཞན་དང་མ་འདྲ་བའི་གི་ཁྲིམས་ ནཱ་གི་ཁ་ཐུག་ལས་ཐུགས་བཞེད་ཅིག་ད་ཏེ་མ་པ་མཛད་ནི་འདི་ད་ལྟོ་མཛད་འཕྲོ་སྦེ་ར་ང་བཅས་ར་གི་ཧེ་མ་གི་འཐུས་མི་ཚུ་གིས་མཛད་དེ་ར་ཡོད། འདི་ཁར་ལུ་ནཱ་གིས་གཞན་དང་མ་འདྲ་བའི་གི་ད་ཁྲིམས་བརྩམ་ནི་གི་ནང་ལུ་རིག་པ་མ་འདྲཝ་ཅིག་ག་ཅི་བཟུམ་ཅིག་བཏོན་ཏེ་གིས་སྦེ་ད་འབད་ནི་གི་ཐུགས་བཞེད་ཡོད་གོ། ཏེ་ང་ཕྲང་སྟེ་ར་ཞུ་གེ་ལགས། ང་གིས་ད་ལྟོ་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་ནང་བཅའ་མར་གཏོགས་དོ་ལགས། རྒྱལ་ཡོངས་ཚོགས་སྡེ་འདི་སྤྱི་དང་འབྲེལ་བ་མེད་པའི་གི་ཚོགས་ཁང་ཅིག་ཨིནམ་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ལུ་ཕན་ཐོགས་ཚུགས་པའི་ཁྲིམས་བཟོ་ནི་དང་སྲིད་བྱུས་བསྐྱར་ཞིབ་འབད་ནི་གི་འགན་ཁུར་འགན་འཁྲི་ཨིན་ཟེར་ཞུ་ནི། ཏེ་དེ་འབདཝ་ད་ང་གིས་ཧ་གོ་དོ་བཟུམ་འབད་བ་ཅིན་ལོ་16་གི་རིང་འབྲུག་རྒྱང་བསྒྲགས་ལས་འཛིན་BBS་ནང་ཕྱག་ཞུ་ཡི། འདི་གི་སྐབས་ལུ་ཉམས་མྱོང་དང་ལྟ་རྒྱ་མཐོང་རྒྱ་ཚུ་ལས་བརྟེན་ཏེ་ཏེ་ང་གིས་བསམ་འཆར་བཀོད་དོ་བཟུམ་འབད་བ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ལུ་ཕན་ཐོགས་ཚུགས་པའི་ཁྲིམས་བརྩམ་དང་སྲིད་བྱུས་འདི་ཚུ་བསྐྱར་ཞིབ་འབདཝ་ད་འདི་དང་པ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་བཅའ་ཁྲིམས་ཆེན་མོ་གོང་ལུ་བཀུར་ཏེ་དེ་ལས་མ་འགལཝ་སྦེ། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་བཅའ་ཁྲིམས་ཆེན་མོ་འདི་འབྲུག་རྒྱལ་ཁབ་ཀྱི་ཁྲིམས་ཡོད་རུང་ཡོད་ཚད་ཀྱི་ཨའི་བཟུམ་ཅིག་ཨིན་ལགས། ཏེ་དེ་འབདཝ་ད་ཏེ་འགོ་དང་པ་འདི་བཅའ་ཁྲིམས་ཆེན་མོ་གོང་ལུ་བཀུར་ཏེ་དེ་ལས་མ་འགལཝ་སྦེ་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་གཉིས་པ་གི་ཐད་ཁར་ཡོདཔ་ད་འདི་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གྱི་དམིགས་ཡུལ་འདི་ང་བཅས་འབྲུག་རྒྱལ་བཞི་པ་མཆོག་གི་དགོངས་གཏེར་ལས་གྲུབ་གྲུབ་ཅིག་རྒྱལ་ཡོངས་དགའ་སྐྱིད་དཔལ་འཛོམས། ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་གིས་སྦེ་ཁྲིམས་བཟོ་ནི་དང་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི་འདི་ང་ར་གི་བསམ་འཆར་བཀོད་དོ་བཟུམ་འབད་བ་ཅིན་གནམ་མེད་ས་མེད་ཁག་ཆེ་ཏོག་ཏོ་གི་གནད་དོན་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་འདི་གིས་མ་དོ་བར་ང་བཅས་ཀྱིས་ག་ཅི་འབད་ནི་གི་ཧེ་མ་གནད་དོན་འབད་རུང་དཀའ་ངལ་འབད་རུང་ཡང་ན་གོ་སྐབས་འབད་རུང་ཏེ་འདི་དང་གཅིག་ཁར་མི་སེར་གྱི་རེ་བ་རེ་འདོད་འབད་རུང་ད་ཏེ་ག་ཅི་འབད་ནི་གི་ཧེ་མ་ཁྲིམས་བརྩམ་ནི་གི་ཧེ་མ་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི་གི་ཧེ་མ་ཏེ་ལེགས་ཤོམ་སྦེ་ར་འབྲེལ་ཡོད་ཡིག་ཚང་འབད་རུང་འདྲ། མི་སེར་གཅིག་ཁར་འབད་རུང་འདྲ། ས་གནས་གཞུང་འགོ་ཁྲིདཔ་འབད་རུང་འདྲ། རྫོང་ཁག་བདག་སྐྱོང་གཅིག་ཁར་འབད་རུང་འདྲ། ཏེ་ལེགས་ཤོམ་སྦེ་ར་དྲི་བ་དྲིས་ལན་འབད་སྦེ་ཧིང་སངས་ས་སྦེ་ཏེ་ག་ར་གི་བདག་དབང་ཡོད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་དེ་འབདཝ་ད་ཞིབ་དཔྱད་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་འདི་གི་ཤུལ་ལས་ང་བཅས་ཀྱི་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གྱི་གྲུབ་མཐའ་དཔལ་འབྱོར་རྒྱལ་ཡོངས་དགའ་སྐྱིད་དཔལ་འཛོམས་བཟུམ་སྦེ་ར་གཞན་གྲུབ་མཐའ་ཡོད་ལགས། ཏེ་གྲུབ་མཐའ་ལེགས་ཤོམ་སྦེ་ར་ཧ་གོ་ཞིནམ་ལས་ལག་ལེན་འཐབ་སྟེ་གིས་སྦེ་ང་བཅས་ཀྱི་ཁྲིམས་བཟོ་ནི་དང་སྲིད་བྱུས་བསྐྱར་ཞིབ་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་འདི་གིས་མ་དོ་བར་ཏེ་ཁྲིམས་བཟོཝ་ད་འདི་སྲིད་བྱུས་བསྐྱར་ཞིབ་འབདཝ་ད་འདི་ང་ར་གིས་ཧ་གོ་དོ་བཟུམ་འབད་བ་ཅིན་ང་གིས་བསམ་འཆར་བཀོད་དོ་བཟུམ་འབད་བ་ཅིན་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་བསྒྱུར་བཅོས་འབད་ནི་འབད་རུང་འདྲ། ཁྲིམས་བཏོག་བཏང་ནི་འབད་ནི་འབད་རུང་འདྲ། དོ་རུང་གསརཔ་ཁྲིམས་བཟོ་ནི་འབད་རུང་འདྲ། ང་བཅས་ཀྱི་གནས་སྟངས་དང་འཁྲིལ་ཏེ་གིས་སྦེ་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ་ལགས་སོ། ད་ནཱ་གིས་ད་ལྟོ་གཞན་དང་མ་འདྲ་བའི་གི་རིག་པ་གསརཔ་ཅིག་བཏོན་ཏེ་གིས་སྦེ་ད་ནཱ་ལས་ཕར་བཙག་འཐུ་གྲུབ་སྟེ་གིས་སྦེ་ཡར་སོངམ་འདྲ་ཅིག་འབད་བ་ཅིན་ཚོགས་སྡེ་གི་ནང་ལུ་ནཱ་གིས་ད་ང་བཅས་ར་གི་ཁྲིམས་བརྩམ་ནི་གི་ནང་ལུ་ཏེ་ནཱ་གི་ཐུགས་འཆར་འདི་ཚུ་ག་དེ་སྦེ་ཡོད་ག་ཟེརཝ་ད་ལུ་འདི་གི་གྲས་ལས་ཅིག་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཁ་ཐུག་ལས་ནཱ་གིས་དཔེ་འདི་ལུ་གཞི་བཞག་སྟེ་གིས་སྦེ་གསུངས་ཏེ། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཏེ་ད་མི་གི་གོ་བ་འདྲཝ་མ་འདྲཝ་སོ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 ་སྦེ་རང་སོ་སོ་གི་མནོ་ལུགས་དང་འཁྲིལ་ཏེ་གིས་སྦེ་སོ་སོ་སྦེ་ལེན་འགྱོཝ་མས། ཏེ་ནཱ་གིས་འདི་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་སྒྲུབ་ཐབས་ལུ་ཏེ་ད་ཁྲིམས་འདི་ཚུ་འདི་ལུ་གཞི་བཞག་སྟེ་གིས་སྦེ་བཟོ་ནི་ཨིན་ཟེརཝ་ད་ནཱ་གི་གོ་བ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གོ་བ་ག་ཅི་བཟུམ་ཅིག་ལེན་ཏེ་གིས་སྦེ་ཕྱག་ལཱ་མཛད་ནི་ཨིན་ན་ཨ་ནེམ་ཅིག་གསུང་གནང་པ་ཅིན་ད་འདི་ཁྱོད་ར་གི་ད་ལྟོ་ཐུགས་ཁ་ལུ་ག་དེ་སྦེ་ཆགས་ཏེ་ཡོད་ག་ཨ་ནེམ་ཅིག་ཨིན་ལགས། ལགས་སོ། ཏེ་ང་ར་གིས་ཧ་གོ་དོ་བཟུམ་འབད་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས། Gross National Happiness, GNH ཟེར་མི་འདི་དགའ་སྐྱིད་འབྱུང་ཐབས་ལུ་རྒྱུ་ནོར་རྐྱངམ་ཅིག་གིས་མ་དོ་བར་གཞན་མི་གནད་དོན་འདི་ཚུ་ཡང་འདྲན་འདྲ་སྦེ་ར་ཁག་ཆེཝ་ཡོདཔ་སྦེ་གོ་ཡི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ང་བཅས་མི་དབང་འབྲུག་རྒྱལ་བཞི་པ་མཆོག་གི་དགོངས་གཏེར་ལས་གྲུབ་གྲུབ་ཅིག་ཨིན་ཟེར་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ཀྱི་དམིགས་ཡུལ་ཅིག་ཨིན་ལགས། ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་འབད་རུང་འདྲ། ཏེ་ད་ལས་ཕར་གྱི་གནས་སྟངས་ནང་འབད་རུང་འདྲ། ཁྲིམས་བཟོ་ནི་དང་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི་ནང་ལུ་ ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་གིས་སྦེ་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་གནས་སྟངས་ནང་འབད་རུང་ཡང་ཏེ་ཁྲིམས་ག་ཅི་ར་བརྩམ་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་གིས་སྦེ་འབད་དེ་ར་ཡོད་ལགས། ཏེ་ད་ལས་ཕར་ཡང་ཏེ་འདི་བཟུམ་སྦེ་ར་འགྱོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ཀྱི་གྲུབ་མཐའ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཏེ་འདི་ནང་ལུ་ཏེ་ཀ་ཆེན་བཞི་ཡོད་ལགས། དང་པ་ཡོན་ཏན་འདྲ་མཉམ་གྱི་མི་སྡེ་དཔལ་འབྱོར་གོང་འཕེལ་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་འདི་གཞུང་སྐྱོང་ལེགས་ལྡན་ལགས། གསུམ་པ་གི་ཐད་ཁར་ལྷོདཔ་ད་མཐའ་འཁོར་ཉེན་སྲུང་ལགས། ཏེ་བཞི་པ་གི་ཐད་ཁར་ལྷོདཔ་ད་འདི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་ལེགས་ཤོམ་སྦེ་ར་ལག་ལེན་འཐབ་ནི་བདག་འཛིན་འབད་ནི་དེ་ལས་ཡར་དྲག་གཏང་ནི་གི་དོན་ལས་ཨིན་ཟེར་ཞུ་ནི། ཏེ་འདི་འབདཝ་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་གྲུབ་མཐའ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་འདི་ནང་འདི་གི་འོག་ལུ་འདི་ང་བཅས་ལུ་ཁག་ཆེ་དགོཔ་འདི་གནད་དོན་འདི་ཚུ་ག་ར་ཆོདཔ་ཨིན་ལགས། ཏེ་འདི་གི་དོན་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་གིས་སྦེ་ཁྲིམས་བཟོ་ནི་དང་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ར་ང་གིས་ཚོར་ཡི་ལགས། ལགས་ལགས། ལགས་སོ། འགྲམ་པར་ད་ཁྱོད་ཀྱིས་ད་ལྟོ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཁྱོད་ར་བཙག་འཐུ་གྲུབ་སྟེ་གིས་ཡར་སོང་པ་ཅིན་གཞི་འདི་ལུ་བཞག་སྟེ་གིས་སྦེ་ཁྲིམས་བསྐྱར་ཞིབ་འབད་ནི་ཨིན་རུང་ཁྲིམས་གསརཔ་བཟོ་ནི་ཨིན་རུང་ཏེ་ད་ཡོན་ཏན་འདྲ་མཉམ་གཞུང་སྐྱོང་ལེགས་ལྡན་མཐའ་འཁོར་ཉེན་སྲུང་ང་བཅས་རའི་གི་སྔར་སྲོལ་གྱི་ལམ་ལུགས་སྲོལ་ཏེ་ད་འདི་ཚུ་ལུ་གཞི་བཞག་དགོ་ཟེར། ཁྱོད་ར་གི་རྩི་རང་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་ད་ཨ་ནི་བཞི་གི་ནང་ལས་ཏེ་ག་ཅི་ལུ་གཙོ་བོ་བཏོན་ཏེ་གིས་སྦེ་འབད་བ་ཅིན་ཏེ་མ་གི་མི་སེར་འདི་ཚུ་ལུ་ཕན་ཐོགས་ནི་བཟུམ་ཅིག་མ་གི་མི་སེར་གྱི་གནས་སྟངས་འདི་ཚུ་ལུ་འདི་འབྲེལ་བ་ག་ཅི་བཟུམ་ཅིག་འབྱུང་ནི་བཟུམ་ཅིག་འདུག་གོ་ལགས། ད་ཨ་ནི་བཞི་གི་ནང་ལས་ད་མཐའ་འཁོར་ཉེན་སྲུང་ཨིན་རུང་འདྲ་ལམ་ལུགས་སྲོལ་གྱི་ཁ་ཐུག་ལས་འབད་རུང་འདྲ་ག་ཅི་གི་ནང་ལུ་གཙོ་བོ་བཟུང་སྟེ་གིས་སྦེ་ཁྱོད་ར་གི་མ་ལུ་འབྲེལ་བ་ག་ཅི་འདུག་ལགས། ཏེ་ནཱ་གི་དྲི་བ་གི་ལན་ཞུ་དཝ་ཅིག་འབད་བ་ཅིན་ཏེ་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་གིས་སྦེ་ཏེ་རྩི་རང་རྫོང་ཁག་འབད་རུང་འདྲ་གཞན་རྫོང་ཁག་འབད་རུང་འདྲ་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་ཕན་ཐོགས་ཚུགས་པའི་མི་རབས་ལས་མི་རབས་དུས་རབས་ལས་དུས་རབས་ཚུན་ཚོད་ཏེ་ལེགས་ཤོམ་སྦེ་ར་འགྱོ་ནི་གི་ཁྲིམས་ཏེ་ཡོད་ནི་འདི་གནམ་མེད་ས་མེད་ཁག་ཆེ། ཏེ་འདི་འབདཝ་ད་ཀ་ཆེན་བཞི་གི་འོག་ལུ་ཏེ་ང་བཅས་ཀྱི་ཁྲིམས་བརྩམ་དང་སྲིད་བྱུས་འདི་ཚུ་བསྐྱར་ཞིབ་འབདཝ་ད་འདི་ང་བཅས་ག་ར་ལུ་ཕན་འབྱུང་འོང་ཟེར་ཞུ་ནི་ལགས། ལགས་སོ། ད་ནཱ་གི་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་གི་དམིགས་ཡུལ་ནཱ་ལས་ཕར་བཙག་འཐུ་གྲུབ་སྟེ་གིས་སྦེ་ཡར་སོང་པ་ཅིན་གནམ་མེད་ས་མེད་ཏེ་ཁྱོད་ར་གིས་ཏེ་ད་ད་ལྟོ་ལས་ར་ཞིབ་འཚོལ་འདི་ཚུ་ལེགས་ཤོམ་སྦེ་འབད་ནི་ཁག་ཆེ། དེ་སྦེ་འབད་དོ། ནཱ་ལས་ཕར་ད་བཙག་འཐུ་གྲུབ་སྟེ་གིས་སྦེ་ཡར་སོང་པ་ཅིན་ཐབས་རིག་གཞན་དང་མ་འདྲ་བའི་གི་བཏོན་ཏེ་གིས་སྦེ་ཕྱག་ཞུ་ནི་ཨིན་ཟེར། དེ་འབདཝ་ད་ལུ་ངོ་མ་འདི་ང་བཅས་ར་ད་མི་སེར་གྱི་གདམ་ཁ་འདི་ཨིན་པས། རྩི་རང་རྫོང་ཁག་གི་མི་སེར་རྒེད་འོག་12ཀྱི་མི་སེར་འདི་ཚུ་གིས་ཁྱོད་ར་ལུ་རྒྱབ་སྐྱོར་འདི་ག་དེ་སྦེ་འོང་ག་ཟེར་མི་ཅིག་ཁྱོད་རའི་སེམས་ཁར་ལུ་ག་དེ་སྦེ་དྲན་ཡི་ག། དེ་དང་གཅིག་ཁར་ལུ་མི་སེར་གྱི་ཁ་ཐུག་ལས་འབད་དེ་འབད་ཟེར་ཁྱོད་ར་ཏེ་ད་ཁྱོད་མ་ཚད་ག་ལུ་ར་འབད་རུང་ཚོགས་རྒྱན་བཙུགས་དགོ་པའི་གི་དོན་དག་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ཁོང་གིས་ཧ་གོ་ནུག། ཁྱོད་ཀྱིས་ད་གོམས་འདྲིས་ལྟ་སྐོར་མི་སེར་འདི་ཚུ་དང་གཅིག་ཁར་ལེ་ཤ་ར་འབྲེལ་བ་འཐབ་འཐབ་འོང་། འདི་ཚུ་གི་གནས་སྟངས་ཀྱི་ཁ་ཐུག་ལས་ག་དེ་སྦེ་ཚོརཝ་མས་ན། ནཱ་གི་དྲི་བ་འདི་ལགས་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་བཟུམ་སྦེ་ར་ང་གིས་དོ་རུང་ཚོར་ཡི་ལགས། ག་ཅི་སྨོ་ཟེར་བ་ཅིན་རྩི་རང་རྫོང་ཁག་གི་མི་སེར་རེ་རེ་བཞིན་དུ་གི་ཁ་ཐུག་ལས་རྩི་རང་རྫོང་ཁག་གོ་ཤ་གླིང་རྒེད་འོག་གི་འདེམས་ངོ་འགྲམ་བར་ཀུ་མར་གྱིས་མི་རེ་ང་ར་ལུ་ཚོགས་རྒྱན་གྱི་རྒྱབ་སྐྱོར་འདི་ག་ཅི་སྦེ་གནང་དགོཔ་ཨིན་ན། ཏེ་འདི་ཚུ་གི་སྐོར་ལས་ང་གིས་ཡང་ཧིང་སངས་ས་སྦེ་ཞུ་དགོ། མི་སེར་གྱིས་ཡང་ལེགས་ཤོམ་སྦེ་ར་ཧ་གོ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་འདི་འབདཝ་ད་ང་གིས་ཏེ་ག་ཅི་སྦེ་རྩི་རང་རྫོང་ཁག་གི་མི་སེར་གྱི་ཁ་ཐུག་ལས་ང་ལུ་ཚོགས་རྒྱན་གྱི་རྒྱབ་སྐྱོར་གནང་དགོཔ་སྨོ་ཟེར་ཞུ་དཝ་ཅིག་འབད་བ་ཅིན་ཏེ་དང་པ་འདི་ཏེ་ང་དཔའ་ཐང་དང་བཀབ་ནི་གི་རེ་ཆེ་བསྐྱེད་དེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་འཐོན་འཐོནམ་རྩ་དང་སྤུ་ལས་ར་མེན་ཟེར་ཞུ་ནི་ལགས། ཏེ་གཡུས་ཁ་ནང་འགྱོ་བའི་སྐབས་མི་ལ་ལུ་གིས་ང་ལུ་ཞུ་དེས་ལགས། ཏེ་བཀབ་ནི་དང་དཔའ་ཐང་གི་རེ་ཆེ་བསྐྱེད་དེ་འཐོན་འཐོནམ་ཨིན་ན་མེན་ན་ཟེར། ང་ཕྲང་སྟེ་ར་ཞུ་གེ་ལགས། བཀབ་ནི་དང་དཔའ་ཐང་གི་རེ་ཆེ་བསྐྱེད་དེ་འཐོན་འཐོནམ་རྩ་དང་སྤུ་ལས་ར་མེན་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་བཀབ་ནི་དང་དཔའ་ཐང་གི་སྐོར་ལས་དུམ་གྲ་ཅིག་ཞུ་དཝ་ཅིག་འབད་བ་ཅིན་བཀབ་ནི་དང་དཔའ་ཐང་ནངས་པའི་སྐབས་མི་དབང་མངའ་བདག་རིན་པོ་ཆེ་མཆོག་གིས་ག་དེ་སྦེ་གསུངས་སྨོ་ཟེར་ཞུ་བ་ཅིན་བཀབ་ནི་དང་དཔའ་ཐང་འདི་གོ་གནས་གོ་ས་ཙམ་ཅིག་ཨིནམ་སྦེ་མནོ་བསམ་མ་བཏང་པར་ང་བཅས་ཀྱི་འབྲུག་རྒྱལ་ཁབ་གཞུང་དེ་ལས་ མི་སེར་ལུ་ད་རིས་བ་ཡང་སླབ་སྦེ་དད་དམ་ལེགས་མི་གི་ཐོག་ལས་ཕྱག་ཞུ་དགོཔ་སྦེ་བཀའ་སློབ་བཟང་པོ་གནང་སྟེ་ར་ཡོད་ལགས། ཏེ་འདི་གི་དོན་ལུ་ང་བཀབ་ནི་དང་དཔའ་ཐང་གི་རས་ཆེན་བཀལ་ཏེ་འཐེན་འཐེནམ་ཅིག་ལྟ་བུ་ལས་ར་མེན་ཟེར་ཞུ་ནི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་འདི་ང་ར་སྐྱེས་ས་སྦོམ་ས་དེ་ལས་ཤེས་ཡོན་འགོ་བཙུགས་ས་གོ་ཡང་གཡུས་ཁ་ལས་ར་འབདཝ་ལས་གཡུས་ཁ་གི་གནས་སྟངས་གཡུས་ཁ་གི་དཀའ་ངལ་གཡུས་ཁ་གི་གོ་སྐབས་གཡུས་ཁ་གི་སྟབས་མ་བདེཝ་འདི་ཚུ་ང་གིས་ལེགས་ཤོམ་སྦེ་ར་ཧ་གོ་ལགས། ཏེ་འདི་གི་དོན་ལུ་སྤྱིར་རང་རྫོང་ཁག་གི་མི་སེར་རེ་རེ་བཞིན་དུ་གི་ཁ་ཐུག་ལས་ང་ལུ་ཆོས་རྒྱན་གྱི་རྒྱབ་སྐྱོར་གནང་འོང་མནོ་བའི་རེ་བ་འདི་སྦོམ་སྦེ་ར་ཡོད་ལགས། ཏེ་འདི་བཟུམ་སྦེ་ར་ང་ལོ་ན་ཆེ་འབད་རུང་ད་ལྟོ་45ལང་སྟེ་ཡོད་ལགས། ཏེ་ཉམས་མྱོང་དང་རིག་རྩལ་དེ་ལས་ལྕོགས་གྲུབ་ཐག་ཤེས་གནས་སྐབས་ཚུ་ལས་བརྟེན་ཏེ་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་འགན་ཁུར་འབག་སྟེ་གིས་སྦེ་མི་སེར་གྱི་ཕྱག་ཞུ་ནི་གི་གདོང་ཁ་འདི་ནཱ་ཏེ་རང་རན་ཏེ་ཡོད་ནི་འདི་གིས་ཨིན་ཟེར་ཞུ་ནི་ལགས། ལགས་ལགས། ལགས་སོ། འགྲམ་པར་བཀའ་དྲིན་ཆེ། ད་དུས་ཚོད་ཚང་དོ་ཡོདཔ་ལས་བརྟེན་ཏེ་གིས་སྦེ་ད་ཅི་འདི་ང་ར་དོགས་པ་འདི་ཁ་ཙ་ཁ་ཉིནམ་ལ་ལུ་ཅིག་ལས་དེ་སྦེ་ར་སེལ་ཏེ་གིས་སྦེ་ཞུ་ཡི། ད་ད་རིས་ཁྱོད་ར་ལུ་བཟུམ་ཅིག་འབད་རུང་འདི་གོ་སྐབས་ལེན་ཏེ་གིས་སྦེ་ཞུ་དགོ་པས། ད་ང་བཅས་ར་ཚོགས་སྡེ་གི་བཙག་འཐུ་འདི་རན་དོ་ཡོདཔ་ལས་བརྟེན་ཏེ་གིས་སྦེ་ད་དུས་ཅི་གི་གནམ་ལོ་2018ཀྱི་ཏེ་ད་དང་འདོད་ཅན་གྱི་མི་ངོམ་ཐོན་མི་ཆ་ཁྱབ་ལ་ལུ་ཅིག་རྒས་ཤོས་ཏེ་རོགས་གཡོག་ནང་ལས་ཏེ་དགོངས་ཞུ་འབད་དེ་གིས་སྦེ་བཞུགས་མི། ལ་ལུ་ཅིག་ཏེ་དེ་ལས་ཏེ་ད་ལྟོ་གཡོག་ནང་ལུ་གོ་སྐབས་ལེན་ཏེ་གིས་སྦེ་ར་བཞུགས་མི། ལ་ལུ་ཏེ་ན་གཞོན་ལ་ལུ་ཅིག་ཏེ་ད་ཤེས་ཚད་མཐར་འཁྱོལ་ཚརཝ་ཅིག་སྦེ་ཏེ་ཨ་ནི་བཟུམ་བཅའ་མར་གཏོགས་མི་འདྲཝ་མ་འདྲཝ་ལེ་ཤ་ཅིག་ར་དེ་སྦེ་ཐོན་ནི་འདུག། ཏེ་ད་ཨ་ནི་སྦེ་འབདཝ་ད་ལུ་ཨ་ནི་ནང་ལུ་ཁྱོད་ཀྱི་ཁ་ཐུག་ལས་ཏེ་ད་འདྲཝ་མ་འདྲཝ་ཁྱོད་ར་གི་སེམས་ཁ་ལུ་ག་དེ་སྦེ་འཆརཝ་མས་ལགས། ད་ཚོགས་སྡེ་གི་ནང་ལུ་བཅའ་མར་གཏོགས་མི་འདི་གཙོ་བོ་ར་རྩ་བ་གསུམ་ང་བཅས་ར་གི་ཏེ་རྩ་བ་གསུམ་ལུ་ལེགས་ཤོམ་སྦེ་ཕྱག་ཞུ་ནི་གི་མི་ངོམ་ཅིག་ར་གདམ་འཐུ་འབད་དགོ། ཏེ་ད་བཅའ་མར་གཏོགས་མི་ཆ་ཁྱབ་འདི་ཏེ་འདྲ་མི་འདྲ་ཨ་ནི་བཟུམ་གྱི་ཏེ་ས་གོ་ནང་ལས་འོང་མི་ལེ་ཤ་ཅིག་ར་འདུག། ཨ་ནི་འབདཝ་ད་ཁྱོད་ཀྱི་སེམས་ཁ་ལུ་ག་དེ་སྦེ་འཆརཝ་མས། རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་བཅའ་མར་གཏོགས་མི་འདེམས་ངོ་གི་གྱངས་ཁ་གི་སྐོར་ལས་ཏེ་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ང་བཅས་འབྲུག་རྒྱལ་ཁབ་ལུ་མང་གཙོའི་རིང་ལུགས་འགོ་བཙུགས་པའི་སྐབས་སྤྱི་ལོ་2008ལུ་ང་བཅས་འབྲུག་རྒྱལ་ཁབ་ཀྱི་རྒྱལ་ཡོངས་རྫོང་ཁག་20ག་ར་ནང་ལས་ཚོགས་སྡེ་ནང་བཅའ་མར་གཏོགས་ནི་གི་གྱངས་ཁ་52ཐོན་ནུག་ལགས། འགོ་དང་པ། ཏེ་གཉིས་པ་གི་ཐད་ཁར་ལྷོདཔ་ད་འདི་67ཐོན་ནུག་ལགས། ཏེ་དེ་བཟུམ་སྦེ་ར་ད་ལྟོ་གི་གནས་སྟངས་ནང་འབད་བ་ཅིན་འདེམས་ངོ་གི་གྱངས་ཁ་དེ་སྦེ་ར་ཡར་སེང་འགྱོ་ཡི་ལགས། གསུམ་ལྟབ་དེ་ཅིག་ཡར་སེང་འགྱོ་ཡི་ལགས། ཏེ་ང་ར་གི་བསམ་འཆར་བཀོད་དོ་བཟུམ་འབད་བ་ཅིན་དེ་བཟུམ་འདེམས་ངོ་གི་གྱངས་ཁ་དེ་སྦེ་ར་ཡར་སེང་འགྱོ་མི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ན་གཞོན་འབད་རུང་འདྲ་ཏེ་ཧེ་མ་གཞུང་གཡོག་འབད་རུང་འདྲ་སྒེར་སྡེ་འབད་རུང་འདྲ་ཏེ་ལཱ་འབད་འབད་དགོངསམ་ཞུ་སྦེ་ད་ལྟོ་རྒྱལ་ཡོངས་ཚོགས་སྡེ་གི་ང་བཟུམ་སྦེ་ར་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་བཅའ་མར་གཏོགས་དོ། མ་པ་ད་ལྟོ་གི་གནས་སྟངས་ནང་འབད་བ་ཅིན་ང་བཅས་སྤྱིར་རང་རྫོང་ཁག་འབད་རུང་འདྲ་གཞན་རྫོང་ཁག་འབད་རུང་འདྲ་མི་སེར་ཚུ་ལུ་ཏེ་གདམ་ཁ་རྐྱབ་ནི་གི་གོ་སྐབས་སྦོམ་སྦེ་ར་ཡོད་ལགས། ལགས་སོ། བཀའ་དྲིན་ཆེ། འགྲམ་པར་ཀུ་མར་གྷི་མི་རི་རྩི་རང་རྫོང་ཁག་གི་གེ་སར་གླིང་རྒེད་འོག་གི་ནང་ལས་ཏེ་ད་དང་འདོད་ཅན་གྱི་མི་ངོམ་སྦེ་ཐོན་ཏེ་གི་སྦེ་ཡོད་མི་དང་གཅིག་ཁར་ལུ་ཏེ་དྲི་བ་དྲིས་ལན་གྱི་དུས་ཚོད་འདི་དེ་ཅིག་སྦེ་ཚང་སོ་ཡི། ད་ད་རིས་ནཱ་བྱོན་ཏེ་གི་སྦེ་ཁྱོད་ར་གི་ཁ་ཐུག་ལས་དང་པ་ངོ་སྤྲོད་གཉིས་ཟེརཝ་ད་ལུ་ཁྱོད་ར་གི་ལཱ་གི་ཉམས་མྱོང་གསུམ་ཟེརཝ་ད་ནཱ་ལས་ཕར་ཁྱོད་ར་གི་ཏེ་ད་འཆར་གཞི་དང་སྲིད་བྱུས་འདི་ཚུ་ག་དེ་སྦེ་ཡོདཔ་ཨིན་ན་ག་ར་གསལ་ཏོག་ཏོ་སྦེ་རྫོང་ཁག་20གི་མི་སེར་ག་ར་ལུ་ལྷག་པར་ཁྱོད་ར་རྩི་རང་རྫོང་ཁག་གི་མི་སེར་ཆ་ཁྱབ་ལུ་ཏེ་ལེགས་ཤོམ་སྦེ་ར་ཏེ་ད་བཤད་གནང་སྟེ་ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཁ་ཐུག་ལས་ནཱ་ལུ་ཏེ་ད་བཀྲ་ཤིས་བདེ་ལེགས་སྦོམ་སྦེ་ར་ཡོད་ཟེར་ཞུ་ནི། ད་དེ་དང་གཅིག་ཁར་ད་རིས་ང་བཅས་ཀྱི་ལས་རིམ་འདི་ཏེ་ད་དུས་ཚོད་དེ་ཅིག་སྦེ་ཚངམ་ལས་བརྟེན་ཏེ་གི་སྦེ་ཏེ་ད་དེ་ཅིག་སྦེ་མཇུག་བསྡུ་ནི། ཏེ་ཨིན་དེ་སྦེ་དེ་སྦེ་ཟེར་ཞུ་རུང་ཐུགས་ཀྱི་དྲན་གསོ་སྦེ་ཏེ་ད་ང་བཅས་ཁ་ཙ་ཁ་ཉིནམ་ཚུན་ཚོད་འབད་བ་ཅིན་རེས་གཟའ་ཉིམ་དང་ཟླཝ་ལུ་ཏེ་ད་འདི་ང་བཅས་ར་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལུ་ལས་རིམ་མེད་ཟེར་ཞུ་ནི་ལགས། ཨིན་རུང་ད་རུང་ནཱ་ལས་ཕར་ང་བཅས་ར་ཏེ་དང་འདོད་ཅན་གྱི་མི་ངོམ་ཏེ་ལེ་ཤ་ཐོན་ཏེ་ཡོདཔ་ལས་བརྟེན་ཏེ་གི་སྦེ་ད་ང་བཅས་ཀྱིས་ཏེ་ནངས་པ་དང་གནངས་ཚེ་འཕྲོ་མཐུད་དེ་གི་སྦེ་ར་ཏེ་ད་ལས་རིམ་འདི་ད་ལྟོ་བཟུམ་སྦེ་ར་ཏེ་དེ་སྦེ་ར་ཕུལ་འོང་ཟེར་ཞུ་ནི། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ནཱ་གིས་ད་རིས་ནཱ་བྱོན་གནང་སྟེ་གི་སྦེ་ཏེ་ད་དྲི་བ་དྲིས་ལན་གྱི་ལས་རིམ་ནང་ལུ་གྲལ་གཏོགས་མཛད་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ།